332351། 326862། 326864། ཨ་ནི་བརྒྱུད་འཕྲིན་ཨང་གྲངས་གསུམ་གྱི་ཐོག་ལས། རེས་གཟའ་པ་སངས་ཕྱི་རུ་ཆུ་ཚོད་ལྔ་དང་སྐར་མ་30ལུ། རྒྱང་བསྒྲགས་ཁྲི་ཁ་ནང་ལུ་བཅའ་མར་གཏོགས་པ་ཅིན། རྒྱང་བསྒྲགས་དྲུང་འཚོ་སྙན་སེང་གི་ལས་རིམ་ནང་དྲུང་འཚོ་དང་གཅིག་ཁར་ཐད་ཀར་དུ་འབྲེལ་བ་འཐབ་ཚུགས། ཏེ་ཚྭ་ཆུ་ནང་ལུ་སྦངམ་ད་ལུ་ད་ཕན་ཐོགས་པས་ཟེར་གནམ་མེད་ས་མེད་ཡུན་རིངམོ་སྦེ་སྦང་ད་པ་ཅིན། ཏེ་ལ་ལུ་ཅིག་རྣམ་ཅོ་ཟུག་རྐྱབ་སྟེ་འོངམ་མས་ལགས། ཏེ་ལ་ལུ་ཅིག་རྣམ་ཅོ་ནང་ལས་རྣག་ཐོན་ཏེ་འོངམ་མས། སྐུ་གཟུགས་བཟང་པོ་ལགས། ད་ག་ནང་ལས་པ་ས་ཞུ་དོ་ལགས། ཀེབ་ནཝ་ཅིག་ཏེ་འདི་གི་ཤུལ་ལས་ཁྲག་འདི་ར་ནི་ཕྱི་མི་གནམ་མེད་ས་མེད་ཤུགས་སྦེ་ནཝ་མས་ལགས་ནི། རང་གི་འཕྲོད་བསྟེན་འདི་རང་གི་ལག་པར་ཨིནམ་ལས། བཅའ་མར་གཏོགས་ནིའི་ཐོག་ལས་ཡང་མ་སོང་། ད་རིས་བདུན་ཕྲག་གི་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་ཕུལཝ་དང་གཅིག་ཁར་ས་གནས་ཁག་སོ་སོ་ལས་ཕར་རྒྱང་བསྒྲགས་དྲུང་འཚོ་གི་ལས་རིམ་གོ་རིམ་སྒྲིག་སྟེ་ཕུལ་མི་སངས་རྒྱས་དབངམོ་གིས་སྐུ་གཟུགས་བཟང་པོ་དང་བཅས་པའི་ཏེ་ལས་རིམ་འདི་ནང་བྱོན་པ་ལེགས་སོ་ཡོད་ཟེར་ཞུ་ནི། ད་རིས་བདུན་ཕྲག་གི་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་ཏེ་མངོན་སུམ་སྦེ་ཕུལ་མ་ཚུགས། ཏེ་འདི་ཡང་ཏེ་སྒྲ་བཟུང་སྟེ་གིས་སྦེ་ཕུལ་དོ་ཟེར་ཞུ་ནི། མངོན་སུམ་སྦེ་ཕུལ་མ་ཚུགས་མི་འདི་ལུ་ག་ར་གིས་ཏེ་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི། ཏེ་ད་རིས་ཀྱི་བདུན་ཕྲག་ནང་ལུ་དོན་ཚན་འདི་འབད་བ་ཅིན་འགྲངས་པ་འགྲངས་ཤེས་ཀྱི་སྐོར་ལས་དོན་ཚན་འདི་གུ་གཞི་བཞག་སྟེ་གིས་སྦེ་དྲི་ལན་གྱི་ལས་རིམ་ཅིག་ཏེ་འགོ་འདྲེན་འཐབ་སྟེ་ཕུལ་དོ་ཟེར་ཞུ་ནི། ད་རིས་ཀྱི་དྲི་ལན་གྱི་ལས་རིམ་ནང་ལུ་ཏེ་ནཱ་མགྱོནམ་སྦེ་བྱོན་གནང་མི་ཐིམ་ཕུག་ཀ་བ་ལྗང་ས་ནང་པའི་སྨན་ཁང་ལྟེ་བ་ནང་ལས་དྲུང་འཚོ་ཉི་མ་རྡོ་རྗེ་ནཱ་བྱོན་ཏེ་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་གྲལ་ཁར་གཏོགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ད་འགྲངས་པ་འགྲངས་ཤེས་ཟེརཝ་ད་ལུ་རྒྱུ་གཙོ་བོ་ཅིག་ག་ཅི་ལས་བརྟེན་ཏེ་ཐོབ་ཨིན་ན་ཏེ་ཨ་ནི་ཅིག་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། དེ་བཟུམ་མའི་གི་གོ་སྐབས་གནང་མི་འདི་ལུ་ཏེ་ང་ར་གིས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་རེས་དེང་སང་གི་དུས་ནང་ལུ་འགྲངས་པ་འགྲངས་ཤེས་ཀྱི་ནད་འདི་གནམ་མེད་ས་མེད་ཁྱབ་ཆེ་ཏོག་ཏོ་སྦེ་འགྱོ་སྟེ་ཡོད་ལགས། གསོ་བ་རིག་པ་གི་ད་དཔེ་ཆ་ནང་ལུ་འབད་བ་ཅིན་གཞང་འབྲུམ་ཟེར་རྫོང་ཁ་ལུ་སྐད་སྒྱུར་འབད་དེ་འབད་བ་ཅིན་འགྲངས་པ་འགྲངས་ཤེས་ཟེར། ཨ་ནི་འབདཝ་ད་ལུ་གཞང་འབྲུམ་ཟེར་སླབ་དགོ་མི་གི་ཁུངས་དང་དོན་ཚན་གྱི་ངོ་སྤྲོད་དུམ་གྲ་ཅིག་ཞུ་བ་ཅིན་ད་གཞང་འབྲུམ་གཞང་འབྲུམ་ཟེར་མི་འདི་ར་ང་བཅས་ར་གི་མར་ཆབ་གསང་བཏང་ས་གི་ད་ཕོ་དང་མོ་གང་ཨིན་རུང་ད་ཨ་ནི་གི་བཤང་ལམ་འདི་གུ་ལུ་གཞང་འབྲུམ་ཟེར་ཨ་ནི་ལམ་ཁ་ལུ་འབྲུམ་པ་འབྲུམ་པ་ཟེར་སྤོ་རོ་ཡང་མེན་ན་རྨ་ཐོན་མི་འདི་ལུ་གཞང་འབྲུམ་ཟེར་ཏེ་དེ་སྦེ་བཏགས་ཏེ་བཞག་ནུག་ཟེར་ཞུ་ནི་ལགས། ཏེ་ང་བཅས་ར་ཅིག་ཨ་ནི་དཔེ་ཆ་ནང་ལས་འབད་བ་ཅིན་ད་ཏེ་གཞང་འབྲུམ་འདི་དེ་ཁར་འབད་བ་ཅིན་ནད་གཞི་གནམ་མེད་ས་མེད་འདྲོག་སི་ཅིག་ལགས། ནདཔ་འདི་ཚུ་གི་སྲོག་ལུ་ཡང་ཏེ་གནམ་མེད་ས་མེད་ཉེན་ཁ་ཡོད་པའི་གི་ནད་གཞི་བཟུམ་སྦེ་ཏེ་དེ་སྦེ་གསུངས་ཏེ་འདུག་ཟེར་ཞུ་ནི་ལགས། ཨིན་རུང་ད་རེས་ནངས་པ་བཟུམ་སྦེ་བྱིས་པ་དང་ནང་པ་གི་ཏེ་སྨན་བཅོས་ཟུང་འབྲེལ་སྦེ་ཏེ་སྟབས་བདེ་ཏོག་ཏོ་མེད་ནི་འདི་གིས་ཏེ་གསུངས་སོཔ་བཟུམ་ཅིག་ང་ར་གིས་དེ་སྦེ་ཚོར་ཡི་ཟེར་ཞུ་ནི་ལགས། ལགས་སོ་ལགས། འགྲངས་པ་འགྲངས་ཤེས་ལུ་དབྱེ་བ་ཕྱེ་བ་ཅིན་དབྱེ་བ་ག་དེམ་ཅིག་ཡོདཔ་ཨིན་ན་ཨ་ནི་ཅིག་ཡང་། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། གཞང་འབྲུམ་གྱི་ཏེ་ནང་གསེས་ལུ་མ་འགྱོ་བའི་གི་ཧེ་མ་ལུ་ལགས། དེ་གི་རྒྱུ་རྐྱེན་ཅིག་ཞུ་བ་ཅིན་ངོ་མ་འདི་ཏེ་ཉེས་པ་གསུམ་སྨོ་ལགས། ཉེས་པ་རླུང་མཁྲིས་བད་ཀན་གསུམ། སྨན་ལུ་ལོག་པ་དང་དེའི་ཐོག་ཁ་ལུ་གཅིག་འདི་ང་བཅས་ར་ཟས་དང་སྤྱོད་ལམ་འདི་ཏེ་ལོག་པ་སྦེ་འགྱོ་བ་ལས་བརྟེན་ཏེ་གིས་ཨིན་ཟེར་ཞུ་ནི་ལགས། གཞི་གུ་དཔེ་འབད་བ་ཅིན་ད་རོ་ཁ་བ་དང་ཚ་བ་ཆང་གི་རིགས་བཟུམ་དང་དེ་ལས་ཤ་དང་ཚིལ་ལུ་ཤིང་འབྲས་འབད་བ་ཅིན་ཤིང་འབྲས་མ་ཚོབ་བཟུམ་ཟ་བ་ལས་བརྟེན་ཏེ་གིས་སྦེ་གཞང་འབྲུམ་གྱི་རྒྱུ་རྐྱེན་གཅིག་དེ་ལས་སྐྱེ་ནི་དང་སྤྱོད་ལམ་བཟུམ་ཅིག་འབད་བ་ཅིན་ལགས། བཤང་འགག་ཨིང་སྐད་ནང་ཞུ་བ་ཅིན་ཀོན་སི་ཊི་པེ་ཤཱན་ཟེར་ཞུཝ་སྨོ་ལགས། ཨ་ཙི་ཆབ་གསང་བསྡམས་ཏེ་གཅིག་ཨ་ནི་དང་གཅིག་ང་བཅས་ཀྱིས་ད་ཆབ་གསང་ནང་ལུ་འགྱོཝ་ད་ལུ་ཆབ་གསང་དང་མཆེན་དེ་མ་ཡིན་པའི་གི་ཆུ་མ་གང་བཞིན་དུ་བཙིར་ཏེ་གིས་སྦེ་བཏང་ནི་དང་ཡང་ཅིན་གང་སྟེ་འབད་རུང་བསྡམས་བཞག་པ་ལས་བརྟེན་ཏེ་གིས་སྦེ་ཐོབ་ནི་དང་གཅིག་དེ་ལས་ས་ཁྱོམ་གྱི་ཐོག་ཁ་དང་གདན་སྲབ་ཁྲོད་ཁྲོད་ལ་སོགས་པ་ལུ་ཡུན་རིངམོ་སྦེ་སྡོད་པ་ལས་བརྟེན་ཏེ་གིས་སྦེ་གཞང་འབྲུམ་གྱི་ནད་གཞི་འདི་དེ་ལས་བརྟེན་ཏེ་གིས་སྦེ་ཐོབ་མས་ཟེར་ཞུ་ནི་ལགས། ཟས་ཀྱི་ཐད་ཁར་ལྷོདཔ་ད་ལུ་ཏེ་ནཱ་གིས་གསུངས་ཏེ་ཟས་ཀྱི་རིགས་ཁ་བ་ཚ་བ་དེ་ལས་ཤིང་འབྲས་མ་ཚོབ་འདི་ཚུ་ཟ་འབདཝ་ད་ལུ་འདི་གིས་ཐོབ་ཟེར་མས་པ་ལགས། རོ་ཁ་བ་དང་ཚ་བ་འདི་ད་ག་དེམ་ཅིག་ལུ་གོཝ་ཨིན་ན་ད། ལགས་སོ། བཀའ་དྲིན་ཆེ་ལགས། ད་རོ་ཁ་བ་དང་ཚ་བ་ཟེར་སླབ་ད་ལུ་དེ་ནང་ལུ་ནུས་པ་རྩུབ་པ་སྨོ་ལགས། ད་དཔེ་འབད་བ་ཅིན་ང་བཅས་ར་ཆང་བཟུམ་ལགས། དེ་ལས་དེ་བཟུམ་སྦེ་ཤིང་འབྲས་ར་འབད་རུང་ཤིང་འབྲས་མ་སྨིན་པ་མ་ཚོབ་སྨོ་ལགས། དེ་ལས་ཡང་ཅིན་རུལ་རོ་དེ་ལས་བཞེས་སྒོ་འབད་རུང་བཙོག་བཙོགཔ་དང་མ་ཚོབ་སྦེ་ཟ་བ་ལས་བརྟེན་ཏེ་གིས་ཆུ་འབད་རུང་མ་བསྐྱུར་དེ་ཚུ་འཐུངམ་ལས་བརྟེན་ཏེ་གིས་སྦེ་ཏེ་མར་ལུ་ད་བཤང་བ་གི་ལམ་འདི་ཏེ་དེ་ནང་ལུ་ཐུར་སེལ་རླུང་གི་རླུང་འདི་ཏེ་ཕྱི་ཁ་ལུ་ཐོན་འགྱོ་མ་སྟེར་བར་ཏེ་ཐུར་སེལ་རླུང་གི་འདི་བཀག་པ་ལས་བརྟེན་ཏེ་གིས་སྦེ་ཐུར་སེལ་རླུང་འདི་ལོག་སྟེ་ཕོཝ་ནང་ལུ་ཁོང་པ་ནང་ལུ་ཏེ་འགྱོ་སྟེ་གིས་སྦེ་ཏེ་དེ་གིས་སྦེ་ཏེ་ང་བཅས་ར་གཞང་འབྲུམ་གྱི་ནད་འདི་དེ་ལས་བརྟེན་ཏེ་གིས་སྦེ་སྐྱེཝ་མས་ཟེར་ཞུ་ནི་ལགས། ད་ཐུར་སེལ་གྱི་རླུང་འདི་ལོག་སྟེ་ཡར་ལོག་སྦེ་དེ་གི་རྟགས་ག་བཟུམ་སྟོནམ་སྨོ་ཟེར་བ་ཅིན་ད་ང་བཅས་ཡན་ལག་འདི་ཚུ་ད་གཟུགས་ཀྱི་ཡན་ལག་ལགཔ་དང་རྐངམ་ལགཔ་འདི་ཚུ་ན་ནི། དེ་བཟུམ་སྦེ་མགུ་ཡུ་འཁོར་ནི། དེ་ལས་དེ་གཞན་ནི་མིག་འདི་ཚུ་རབ་རིབ་བྱེད་ནི། ཏེ་ཆབ་གསང་ནང་ལས་ཁྲག་ལ་སོགས་པ་ཐོན་ནི་ལགས། དེ་ལས་དེ་བཟུམ་སྦེ་ཆབ་གསང་འབད་བའི་སྐབས་སུ་ལུ་ཚ་ཤུགས་རྐྱབ་ནི། སྤྱིར་བཏང་གི་རྟགས་བཟུམ་ཅིག་ཨིན་ལགས། དབྱེ་བ་ཕྱེ་སྟེ་འགྱོ་བ་ཅིན་རླུང་དང་མཁྲིས་ཁྲག་དང་བད་ཀན་ཟེར་ཉེས་པ་གསུམ། དེ་ལས་དེ་ཁར་ལུ་སྐམ་པ་དང་གཤེར་བ་ཟེར་དབྱེ་བ་དྲུག་སྦེ་ཏེ་ཕྱེ་སྲོལ་ཡོད་ལགས། དེ་ལས་མ་པ་དེ་བཞི་པོ་འདི་མདོར་བསྡུ་བ་ཅིན་ལགས། དཔེ་ཆ་གཞན་ནང་ལུ་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་ལགས། ཁྲག་དང་མཁྲིས་པ་འདི་གཤེར་བ་རློནམ་གྱི་ཁ་ཐུག་ལུ་འདུ་འགྱོ་ནི་དང་། དེ་ལས་བད་ཀན་དང་རླུང་འདི་འབད་བ་ཅིན་སྐམ་པའི་ཁ་ཐུག་ལུ་ཏེ་མདོར་བསྡུ་བ་ཅིན་གཉིས་ལུ་ཕྱེ་སྟེ་སྦེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ་ཟེར་ཞུ་ནི། བསིལ་བའི་རིགས་འདི་ཚུ་འཐུང་། དེ་བཟུམ་སྦེ་ས་བསིལ་ས་སྡོད་པ་ཅིན་ད་ཨ་ནི་བཟུམ་གྱི་འགྲངས་པ་འགྲངས་ཤེས་ཀྱི་ནདཔ་འདི་ཚུ་ལུ་གནོད་པ་འདི་མང་ཆེ་སུ་ཅིག་ཡོད་ཟེར་གོ་ཡི་པ་ལགས། ག་དེ་སྦེ་གནོདཔ་ཨིན་ན་ཨ་ནི་ཅིག་ལགས། བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་བསིལ་བའི་གི་རིགས་འདི་མ་པ་ལས་ར་ གྲང་བ་གྲང་ཞིནམ་ལས་ར་ནད་གཞི་འདི་ཁོ་ར་ར་བསིལ་བ་འབད་ནི་འདི་གིས་ལགས། དེ་ལས་རྒྱུ་མཚན་འདི་ལས་བརྟེན་ཏེ་གིས་སྦེ་ད་ས་འཁྱོམ་གྱི་ཐོག་ཁར་སྡོདཔ་འདྲཝ། ཏེ་ཡང་མེན་ན་བཞེས་སྒོ་བསིལ་བ་ཤིང་འབྲས་མ་ཚུགསཔ་འདི་ཟ་འབད་བ་ཅིན་བསིལ་བ་འདི་ལུ་ཏེ་བསིལ་བ་ཟཝ་ད་ལུ་གནོད་དོ་བཟུམ་ཅིག་ཏེ་དེ་ལས་བརྟེན་ཏེ་གིས་སྦེ་གནོདཔ་མས་ཟེར་ཞུ་ནི་ཨིན་ལགས། ལགས་སོ། ད་ནི་གྲང་བ་གྲང་ཞིང་གི་ནད་གཞི་འདི་ད་ལོ་ཚད་ལས་དབྱེ་བ་ཕྱེ་བ་ཅིན་ག་དེ་ཅིག་ལས་ག་དེ་ཅིག་འབད་མི་ཚུན་ཚོད་ཀྱིས་ཐོབ་ནི་གི་ཉེན་ཁ་མང་སུ་ཅིག་ཡོདཔ་ཨིན་ན་ཨ་ནི་ཅིག་ལགས། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་ཐད་ཀར་དུ་ད་ཞུ་བ་ཅིན་ལགས། གསོ་བ་རིག་པ་གི་མཁས་པ་ཅིག་གིས་ཞིབ་འཚོལ་འབད་མི་ནང་ལུ་སྤྱིར་བཏང་གི་ཕོ་སྐྱེས་དང་ཨམ་སྲུ་འབདཝ་ད་ལུ་གྲང་བ་གྲང་ཞིང་འདི་མང་ཤོས་ཅིག་ཕོ་སྐྱེས་ལས་ཏེ་ཨམ་སྲུ་ལུ་ཐོབ་ཨིན་ཟེར་ཨིན་མས་ལགས། ལོ་ན་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ར་ལོ་50་ལས་ཡར་ད་ཏེ་སྨོ་ལགས། ལོ་ན་རྒས་ཤོས་ལུ་འདི་མང་སུ་ཅིག་ཏེ་མི་ཚེ་ནང་ལུ་ཚར་གསུམ་དང་བཞི་ཐོབ་སྲིད་ཟེར་ཨིན་མས་ལགས། དེ་ལས་འདི་གི་འོག་ལས་ལོ་ན་བར་མ་དེ་ནང་ལུ་ཏེ་ད་ལོ་5་ཡན་ཆད་ལོ་ན་དར་མ་ཟེར་30་མན་ཆད་ཨ་ནི་བཟུམ་ཅིག་ལུ་འབད་བ་ཅིན་ཧ་ལམ་རྒས་ཤོས་དང་ཕྱདཔ་ད་ལུ་བར་ན་སྐོར་མཚམས་ཅིག་སྦེ་ཐོབ་ཨིན་ཟེར་ཨིན་མས་ལགས། བྱིས་པ་ཨ་ལུ་ཆུང་ཀུ་ཏེ་ལོ་5་གི་འོག་ལུ་འབད་བ་ཅིན་གནམ་མེད་ས་མེད་ཅིག་མི་ཐོབ་ཟེར་ཨིན་མས་ལགས། ཨིན་རུང་ཏེ་གྲང་བ་གྲང་ཞིང་འདི་ཏེ་མི་ག་ར་ལུ་ཐོབ་སྲིད་ཟེར་ཨིན་མས་ལགས། ཏེ་ཡུདཔ་ཅིག་ཧ་ལམ་ང་བཅས་ར་རོགས་ཞིབ་འཚོལ་གྱི་སྙན་ཞུ་དང་འཁྲིལ་འབད་བ་ཅིན་འཛམ་གླིང་ནང་ལུ་མི་རློབས་ཏེ་བརྒྱ་ཆ་ལས་50་འདི་ལུ་ཏེ་གྲང་བ་གྲང་ཞིང་གི་ནད་གཞི་འདི་ག་ར་ལུ་ཐོབ་སྲིད་ཟེར་ཏེ་དེ་བཟུམ་སྦེ་བཀོད་དེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཏེ་གྲང་བ་གྲང་ཞིང་གི་ནད་གཞི་འདི་གི་མིང་བཏགས་ཏེ་འབད་བ་ཅིན་གཞང་འབྲུམ་ཟེར་ཏེ་སྲོག་ལུ་གནོད་ནི་གི་ཉེན་ཁ་ཡོད་དོ་བཟུམ་སྦེ་གོཝ་མས་ཟེར་ཞུ་ནི་ལགས། ཨིན་རུང་ཏེ་ད་རེས་ནངས་པ་ང་བཅས་ར་དེང་སང་གི་དུས་ལུ་གནམ་མེད་ས་མེད་ཅིག་དེ་ནང་ལུ་འདྲོག་དགོཔ་དང་དེ་ཚུ་མེད་ཟེར་ཞུ་ནི་ལགས། ཏེ་ང་བཅས་ར་སྨན་ཁང་ནང་པ་གི་ཁ་ཐུག་ལས་ཕྱི་པ་གི་ཁ་ཐུག་ལས་ཏེ་དཔེ་འབད་བ་ཅིན་ལགཔ་གཡསཔ་དང་གཡོནམ་བཟུམ་སྦེ་ལགས། ཕྱི་པ་གི་ཁ་ཐུག་ལས་ཏེ་ང་བཅས་ར་ཏེ་གཞང་འབྲུམ་གྱི་ནད་གཞི་འདི་ལུ་དྲག་མ་ཚུགསཔ་བཟུམ་ཅིག་འབད་བ་ཅིན་ཕར་ལས་ནང་པ་གི་སྨན་ཁང་ནང་ལུ་བཏང་བཅོས་ཐབས་འདི་ཚུ་ཚུལ་བཞིན་དུ་ཏེ་རིམ་པ་བཞིན་དུ་འབད། དེ་ལས་ང་བཅས་ར་ནང་པ་གི་ཁ་ཐུག་ལས་ཏེ་དེ་ནང་ལུ་བཅོས་ཐབས་འདི་འབད་དེ་མ་དྲགཔ་འདྲཝ་ཅིག་འབད་བ་ཅིན་ཏེ་ཕར་ཕྱི་པའི་སྨན་ཁང་ནང་བཏང་སྟེ་གིས་སྦེ་ཏེ་ཏོག་ཏོ་ཏེ་ནདཔ་འདི་ཚུ་ལུ་ཏེ་གནམ་མེད་ས་མེད་ཏེ་གྲང་བ་གྲང་ཞིང་གི་ནད་གཞི་འདི་ཁྱབ་ཆེ་སྟེ་ར་ཡོད་རུང་ཏེ་དེ་ཚུན་ཚོད་ཀྱི་ཏེ་ཉེན་ཁ་ཆེ་ཏོག་ཏོ་སྦེ་འདི་མེད་ཟེར་ཞུ་ནི་སྦེ་ཨིན་ལགས། མི་རྒས་ཤོས་ཀྱིས་མང་ཆེ་ཤོས་ཅིག་ཐོབ་དགོ་པའི་རྒྱུ་མཚན་གཙོ་བོ་ཅིག་ག་ཅི་ཨིན་ན་ཨ་ནི་ཅིག་གསལ་གནང་བ་ཅིན། བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་མི་རྒས་ཤོས་ཀྱིས་མང་སུ་ཅིག་ཐོབ་དགོ་མི་འདི་ལགས། ད་ལུས་སྟོབས་འདི་ཚུ་ར་འབད་རུང་ད་ཁྱི་གུ་འབད་རུང་མེདཔ་འགྱོཝ་ཨིན་སྨོ་ལགས། ཨ་ནི་འབདཝ་ད་ལུ་ཕོ་བའི་གི་མེ་དྲོད་ར་འབད་ཞུ་རུང་ཏེ་བཞེས་སྒོ་འདི་གཞན་གྱིས་ཟ་དོ་བཟུམ་སྦེ་ཟ་ཚུགས་ཏེ་ར་འབད་དེ་འབད་ཞུ་རུང་ཞུ་ནི་གི་ཐོག་ཁར་འབདཝ་ད་ལུ་ཕོ་བའི་གི་མེ་དྲོད་འདི་གིས་བཞེས་སྒོ་འདི་ཞུ་མི་ཚུགས་ལགས། ཏེ་ཨ་ནི་སྦེ་ཞུ་མ་ཚུགསཔ་ད་ར་ཏེ་འདི་གིས་ང་བཅས་ཀྱི་བཤང་ལམ་སྨོ་ལགས། ཏེ་ཆབ་གསང་བཏང་པའི་སྐབས་ལུ་དེ་ནང་ལུ་དཀའ་ངལ་ཐོན་འོང་ལགས། ཏེ་ཞུ་མ་ཚུགསཔ་ད་ར་དེ་ལས་མར་ལུ་བསྡམ། དེ་ལས་བསྡམ་ད་ར་དེ་ནང་ལུ་བཤང་ལམ་འདི་ཚུ་ནང་ལུ་ཏེ་འབྲུམ་ཐོར་སྤོ་རོ་འདི་ཚུ་ཐོན། འབདཝ་ད་ལུ་ཏེ་གཞང་འབྲུམ་གྱི་ནད་གཞི་འདི་ཕལ་ཆེར་ཏེ་མི་རྒས་ཤོས་འདི་ཚུ་ལུ་ཏེ་དེ་ལས་བརྟེན་ཏེ་གིས་སྦེ་བྱུངམ་མས་ཟེར་ཞུ་ནི་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། གྲང་བ་གྲང་ཞིང་གི་ནད་གཞི་ཡོད་མི་མི་འདི་ཚུ་གིས་ད་བཞེས་སྒོ་འབད་བ་ཅིན་ག་ཅི་བཟུམ་ཟ་བ་ཅིན་ཕན་ཐོགས་ག་ཨ་ནི་ཅིག་ཡང་གསོ་བ་རིག་པ་ནང་ལས་ག་དེ་སྦེ་ཐོན་ཏེ་ཡོད་ག་ཨ་ནི་ཅིག་ཡང་ནཱ་གིས་གསུང་གནང་བ་ཅིན་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། གྲང་བ་གྲང་ཞིང་གི་ནདཔ་འདི་ཚུ་གིས་གཙོ་བོ་ར་ནད་མངམ་ལས་རིམ་གྲོ་དང་ཆུ་མངམ་ལས་གཡོ་བ་ཟེར་སླབ་དོ་བཟུམ་སྦེ་ལགས། གཙོ་བོ་འདི་ར་ཟས་དང་སྤྱོད་ལམ་འདི་ལུ་རག་ལས་ཟེར་ཞུ་ནི་ལགས། ཟས་དང་སྤྱོད་ལམ་འདི་ཚུལ་བཞིན་དུ་འབད་དཔ་བཟུམ་ཅིག་འབད་བ་ཅིན་ཏེ་ནད་གཞི་གི་སྔོན་འགོག་ཟེར་སླབ་རུང་ཡང་དེ་ཨིན་ཟེར་ཞུ་ནི་ལགས། ད་དེ་ནང་ལུ་བཞེས་སྒོ་འདི་སྤང་དགོཔ་འདི་ཟས་དང་སྐོམ་སྨོ་ལགས། ད་བཞེས་སྒོ་དང་འཐུང་ནི་གི་རིགས་ཏེ་རོ་འབད་བ་ཅིན་ཁ་བ་དང་ཚ་བ་རྣོ་བ་དང་རྩུབ་པ་དང་ཆང་ལ་སོགས་པ་དང་དེ་ལས་ཏེ་བཞེས་སྒོ་གཞན་ཤིང་འབྲས་དང་ཚོདམ་ཚོད་བསྲེ་ག་ཅི་ར་འབད་རུང་མ་ཚོབ་ཡང་མེན་ན་རུལ་རུལ། དེ་ལས་མ་བཙོ་བར་དེ་སྦེ་ར་ཟ་ནི། ཆུ་འབད་རུང་མ་བསྐོལ་བར་འཐུང་ནི་ཚུ་མ་པ་ལས་ར་སྤང་དགོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་གཙོ་བོ་ར་ད་བཞེས་སྒོ་འདི་ག་བཟུམ་ཅིག་བསྟེན་དགོཔ་སྨོ་ཟེར་བ་ཅིན་ད་འཇུ་སླ་བ་ཟེར་ཞུ་ཚུགས་མི་གི་བཞེས་སྒོ་ཨ་ནི་བཟུམ་འབདཝ་ད་ལུ་དེ་ལས་གཅིག་ཚ་གྲང་སྙོམས་ཏོག་ཏོ་གནམ་མེད་ས་མེད་ཚ་ཏོག་ཏོ་ཡང་མེན་བསིལ་ཏོག་ཏོ་ཡང་མེན་གཡམ་ཏོག་ཏོ་ཨ་ནི་བཟུམ་གྱི་ཟས་རིགས་འདི་ཚུ་བསྟེན་དགོ་པའི་ཁར་ལུ་ལྷག་པར་དུ་ང་བཅས་ར་ད་གཞང་འབྲུམ་གྱི་ནད་གཞི་གྲང་བ་གྲང་ཞིང་གི་ནད་གཞི་ཡོད་མི་ཚུ་ལུ་མངར་ཟས་མང་སུ་ཡོད་མི་ལགས། མངར་ཟས་མང་སུ་ཡོད་པའི་གི་མངར་ཟས་ཟེརཝ་ད་ལུ་ ཤིང་འབྲས་འབད་བ་ཅིན་ཨེ་པཱལ། དེ་ལས་ཨ་ནི་བཟུམ་ཉ་སི་དང་བ་དམ། དེ་ལས་རླངས་འབདཝ་ད་འབད་བ་ཅིན་ང་བཅས་ར་འབྲུག་པའི་གི་རླངས་འབདཝ་ད་འདི་མེན་མས་ལགས། རྒྱ་ལས་ཐོན་མི་གི་རླངས་འབདཝ་ད་འདི་བཟུམ་ཚོད་བསྲེ་འབད་བ་ཅིན་གཡུང་རྡོ་གི་རིགས་འདི་ཚུ་མང་སུ་ཅིག་བསྟེན་དགོ་ཟེར་ཞུ་ནི་ལགས། ཏེ་འདི་ཚུ་གི་མངར་ཟས་ཀྱི་ནུས་པ་འདི་ག་བཟུམ་ཅིག་སྨོ་ཟེར་བ་ཅིན་ད་ལྕི་བ་འདི་འཇམ་ཏོག་ཏོ་བཟོ་ནི་དང་དེ་ལས་བསིལ་བ་འདི་ཨ་ཙི་ཙི་སྙི་བ་ཟེར་ཨ་ཙི་མཉེན་ཏོག་ཏོ་བཟོ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་འདི་ཚུ་གིས་ང་བཅས་ར་མར་ཆབ་གསང་བཏང་མི་སྐབས་ལུ་བཤང་འགག་སྟེ་སྡོད་མི་གི་འདི་ལགས། བཀག་སྟེ་སྡོད་མི་འདི་འཇམ་ཏོག་ཏོ་བཟོ་སྟེ་གིས་སྦེ་ཕྱིར་ཐོན་ནི་ལུ་ཕན་ཐོགས་པས་ཟེར་ཞུ་ནི་ལགས། དེ་ལས་འདི་དང་གཅིག་ཁར་ལུ་ལགས། ད་སྤྱོད་ལམ་གྱི་ཐད་ཁར་ལྷོདཔ་ད་ལུ་ག་ཅི་བཟུམ་འབད་དགོཔ་ཟེར་བ་ཅིན་ད་ང་བཅས་ར་ལུས་རྩལ་སྨོ་ལགས། ཨ་ནི་ཉིནམ་རེ་ནང་ལུ་མཐོ་རུང་དམའ་རུང་ད་དུས་རྒྱུན་དུ་ཨ་རྟག་ར་སྐར་མ་20་ལས་30་གི་བར་ན་འབད་ཚུགས་པ་ཅིན་ཏེ་གནམ་མེད་ས་མེད་རབ་ཨིན་ཟེར་ཞུ་ནི་ལགས། དེ་ལས་གཅིག་ང་བཅས་ཀྱི་དུས་ཚོད་འདི་ལགས་ཆབ་གསང་ནང་འགྱོཝ་ད་ལུ་ད་རེས་ཉིནམ་གཅིག་ནང་ལུ་ཏེ་ང་གིས་དྲོ་པ་ཚར་གཅིག་ཉིན་མ་ཚར་གཅིག་ཕྱི་རུ་ཚར་གཅིག་ཉིནམ་གཅིག་ཚར་གསུམ་འགྱོ་བ་ཅིན་ནངས་པ་ཡང་ཨ་ནི་དུས་ཚོད་འདི་ཨ་ནི་བཟུམ་ཅིག་ཁར་ར་དུས་ཚོད་ད་དྲོ་པ་ཡང་ཁ་ཙ་འགྱོ་མི་འདི་བཟུམ་ཅིག་དེ་ལས་ཉིན་མ་ཡང་བཟུམ་སྦེ་ཏེ་ཆབ་གསང་ནང་ལུ་གཅིག་ང་བཅས་ཀྱིས་ད་ཡུན་རིངམོ་སྦེ་སྡོད་ནི་མི་འོང་ལགས། ཏེ་དེ་གིས་ང་བཅས་ར་གཞང་འབྲུམ་འདི་ལུ་གནམ་མེད་ས་མེད་གནོད་པས། ཏེ་གཞང་འབྲུམ་གྱི་རྒྱུ་རྐྱེན་གཙོ་བོ་ཅིག་དེ་ཨིན། ཆབ་གསང་ནང་འགྱོ་རུང་ཡང་བཟུམ་ཀི་ཏབ་འདི་ཚུ་འབག་ཆབ་གསང་འབད་ས་ལུ་དེ་ལས་ཀི་ཏབ་ལྷག་ཆབ་གསང་བཏང་ས་རུང་དེ་ལས་ཀི་ཏབ་ལྷག་སེམས་ཀི་ཏབ་ལྷག་ཨིན་པས། དེ་སྦེ་འཛིན་ནི་མི་འོང་། ཏེ་གཅིག་ཆབ་གསང་གི་དུས་ཚོད་འདི་གནམ་མེད་ས་མེད་ཁག་ཆེ་ཤོས་ཅིག་ཨིན་ཟེར་ཞུ་ནི་ལགས། གཞང་འབྲུམ་གྱི་ནད་གཞི་འདི་ཐོབ་ཚར་ཞིནམ་ལས་ལགས། ད་ང་བཅས་ར་ ག་ཅི་འབད་དགོཔ་སྨོ་ཟེར་བ་ཅིན་ལགས། རང་གི་ཁྱིམ་ནང་ལུ་སྦེ་ད་ཟངས་གཞོང་འདྲཝ་ཅིག་ནང་ལུ་ཆུ་འདི་ཚ་ཏོམ་མེན་ཁོལ་མེན་རན་ཏོག་ཏོ་ཅིག་སྦེ་ལགས། དྲོད་རན་ཏོག་ཏོ་ཅིག། ཏེ་དེ་ནང་ལུ་བླུགས་སྦེ་ཉིནམ་རེ་ནང་རབ་བྱུང་པ་ཅིན་ཚར་གཉིས་དང་གསུམ། དེ་མེན་པ་ཅིན་ཚར་གཅིག་སྐར་མ་20་དེ་ཅིག་གི་དོན་ལུ་ཏེ་ང་བཅས་ར་ཡར་ལས་འབད་བ་ཅིན་ཕོང་ཁྲུལ་ཟེར་དེ་ནང་ལུ་ཨ་ནི་བཟུམ་ཨོམ་བཙོ་བཟུམ་ཅིག་སྦེ་ལགས། ཨ་ནི་སྦེ་ཨོམ་བཙོ་བཟུམ་ཅིག་སྦེ་སྡོད་ཞིནམ་ལས་སྦེ་ཏེ་འབད་བ་ཅིན་དེ་གིས་ཏེ་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། དེ་གིས་ང་བཅས་ར་གི་མར་བཀག་སྡོད་མི་གི་ཐུར་སེལ་གྱི་རླུང་གི་རྒྱུ་བ་དེ་ཚུ་ལེགས་ཤོམ་བཟོ་བའི་ཁར་ལུ་ཏེ་ཆབ་གསང་དེ་ཚུ་ཕྱི་འཐེན་དུ་གནམ་མེད་ས་མེད་ཕན་ཐོགས། ཏེ་དེ་ཚུ་ག་ར་སེམས་ཁར་བསྐྱེད་དེ་གིས་སྦེ་ཏེ་ང་བཅས་ར་ནད་གཞི་འདི་མ་ཐོབ་པའི་གི་སྔོན་མ་ལས་ར་ཅིག་ང་བཅས་ར་སྤྱོད་ལམ་འདི་དང་ཟས་འདི་ར་ཏེ་ཁག་ཆེ་ཟེར་ཞུ་ནི་ལགས། དྲང་བ་དྲང་ཞིནམ་གི་ནད་འདི་མི་ལ་ལུ་གིས་བསམ་འཆར་བཀོད་དོ་བཟུམ་འབད་བ་ཅིན་ད་ཕམ་གྱིས་ཐོབ་པ་ཅིན་ཏེ་བུ་གཞི་གིས་འདི་མ་པ་ལས་ར་ཐོབ་ཟེར་ཏེ་ནད་པའི་ལོ་རྒྱུས་རེ་གོ་ཡི། འདི་ག་དེ་སྦེ་བདེན་ག་ཨ་ནི་ཅིག་ཡང་གསུང་གནང་བ། ལགས་སོ། བཀའ་དྲིན་ཆེ་ལགས། ཏེ་མ་པ་སྤྱིར་བཏང་གི་འདི་བདེན་ཟེར་ཞུ་ནི་ལགས། ང་བཅས་ར་ཕམ་གྱིས་ཐོབ་པ་ཅིན་བུ་གཞི་གིས་ཐོབ་པས་ཟེར། ཏེ་ཨ་ནི་འབད་ནི་དེ་གིས་ཏེ་གྲང་བ་གྲང་ཞིནམ་གི་ནད་གཞི་འདི་ཁྱབ་ཆེ་ཤོས་ཨིན་དགོ་མི་ཁུངས་ཅིག་དེ་ལས་བརྟེན་ཏེ་ཨིན་མས་ལགས། ཏེ་ལ་ལུ་ཨ་ལུ་ང་བཅས་ར་ལོ་2་དང་3་མ་འགྱོཝ་ལས་གྲང་བ་གྲང་ཞིནམ་གི་ནད་གཞི་ཐོབ་མི་ཡོད་ལགས། དེ་ཚུ་མ་པ་ཏེ་ང་བཅས་ཀྱིས་དབྱེ་བ་དཔྱད་དེ་ཞིབ་འཚོལ་འབད་དེ་བལྟ་འབད་བ་ཅིན་དེ་ཚུ་ཕམ་ལས་བརྟེན་ཏེ་གིས་སྦེ་ཐོབ་མེན་ན་ཟེར་ཏེ་ང་ར་གིས་དེ་སྦེ་མནོ་ཡི་ལགས། ཏེ་ཐད་རི་བ་རི་ང་བཅས་ར་གྲང་བ་གྲང་ཞིནམ་གི་ནད་གཞི་འདི་ཕམ་ལས་ཐོབ་སྲིད་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ཞུ་ནི། ལགས། ད་གྲང་བ་གྲང་ཞིནམ་གི་ནད་ཀྱི་ཐད་ཁར་ཡོདཔ་ད་ཕྱི་པའི་སྨན་ཁང་ནང་ལུ་བཟུམ་ཅིག་འབད་བ་ཅིན་གཤག་བཅོས་འབད་ནི་གི་ལམ་ལུགས་ཅིག་ཡང་འདུག་སྨོ་ལགས། ནང་པའི་སྨན་ཁང་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་སྨན་དཔྱད་ཀྱི་ཐད་ཁར་ཡོདཔ་ད་ལུ་སྨན་དཔྱད་ག་ཅི་བཟུམ་བྱིན་མི་ན་ཨ་ནི་ཅིག་ཡང་ནཱ་གིས། བཀའ་དྲིན་ཆེ་ཞུ་གེ་ལགས། ཏེ་མ་པ་གྲང་བ་གྲང་ཞིནམ་གི་ནད་གཞི་འདི་ང་བཅས་ཡར་ལས་འབད་བ་ཅིན་གཉེར་མ་ཟེར་ལགས། ཏེ་ཨ་ནི་ཕྱི་ཐོནམ་ད་ལུ་ཕར་ལས་འབད་བ་ཅིན་ལྟོ་ཀོ་ཟེར་ཡོད་ལགས། དེ་ནང་ལུ་ཞུ་དགོཔ་ཅིག་ག་ཅི་ཡོད་ཟེར་བ་ཅིན་ལགས། ང་བཅས་ར་ཨ་ནི་གཉེར་མ་འདི་གཞང་འདི་ཕྱི་ཁར་ལུསཔ་ད་ལུ་ཏེ་མི་རང་རང་སོ་སོ་གི་ཨ་ནི་སོར་5་དེ་ཅིག་འོང་ཟེར་མེན་པ་ལགས། ང་བཅས་ར་ལགཔ་གིས་འཇལཝ་ད་ལུ་སོར་5་དེ་ཅིག་འོང་ཟེར། གཉེར་མ་དང་པ་འདི་ལུ་ཏེ་ཨ་ནི་འབྲུམ་པ་འདི་སྤོ་རོ་འདི་ཐོན་ཏེ་སྦེ་ཕྱི་གཉེར་མ་དང་པ་ལུ་སྤོ་རོ་ཐོན། ཨ་ནི་སོར་2་གཉེར་མ་དང་པ་འདི་སོར་2་འདི་ལུ་སྤོ་རོ་འདི་ཐོན། ཏེ་ལོ་ལང་ཐུར་སེལ་རླུང་འདི་གུ་ནད་གཞི་གཞན་དང་གཅིག་ཁར་མ་བསྡོམ་པར་མཁྲིས་པ་དང་བད་ཀན་ཁྲག་དང་དེ་ཚུ་གཅིག་ཁར་མ་བསྡོམ་འདྲཝ་ཅིག་འབད་བ་ཅིན་ཏེ་འདི་བཅོ་ཚུགས་ཟེར་ང་བཅས་ར་དཔེ་ཆ་ནང་ལུ་ཡོད། ཏེ་བཅོ་ཡང་བཅོ་ཚུགས་པས། ཏེ་དེ་མ་ཡིན་མི་གི་ད་གཉེར་མ་གཉིས་པ་སོར་2་དང་གཉེར་མ་གསུམ་པ་དེ་ལས་སོར་2་ཏེ་དེ་ཚུ་ཁར་ལྷོད་པའི་སྒང་ལས་སྤོ་རོ་ཐོན། ཏེ་དེའི་ཐོག་ཁ་ལུ་ནད་གཞི་སླ་ནི་རླུང་གི་ཐོག་ཁ་ལུ་མཁྲིས་པ་དང་བད་ཀན་བཟུམ་ཅིག་བསྡོམ་ད་པ་ཅིན་ཏེ་དེ་འདི་བཅོ་ལཱ་ཁག་ཡོད་ཟེར་ཨིན་མས་ལགས། ཏེ་ཨིན་རུང་ད་རེས་ནངས་པ་འདི་ང་བཅས་ཀྱིས་ཏེ་ཕར་ཁ་ཐུག་ལས་འབད་རུང་ཏེ་དེ་བཟུམ་གྱི་གཤག་བཅོས་འབད་མི་གི་ནདཔ་འདི་ཚུ་ཏེ་མང་ཤོས་ཅིག་ཡར་ལུ་བཏང་སྟེ་ཡོད་ལགས། ཏེ་འདི་ཚུ་ང་བཅས་ཀྱིས་དང་པ་ཏེ་སྨན་འདི་ཚུ་ཏེ་ཕར་ནད་གཞི་གི་འོས་འབབ་དང་བསྟུན་ཏེ་སྨན་འདི་ཚུ་ཚུལ་བཞིན་དུ་དེ་ལས་ཟས་སྤྱོད་ཀྱི་སྤང་བླང་དང་ཟས་སྤྱོད་ཀྱི་བསླབ་བྱ་སྤྱོད་ལམ་ག་བཟུམ་འབད་དགོཔ་ཨིན་ན་འདི་ཚུ་བསླབ་བྱ་བྱིན་དོ་ལགས། དེ་ལས་དེ་གིས་འབད་དེ་སྨན་འདི་ཚུ་རིམ་པ་བཞིན་དུ་བསྟེན། ཏེ་དེ་གིས་མ་ཕན་མི་འདི་ཚུ་ཏེ་ནཱ་ལས་ཕར་རིམ་པ་བཞིན་དུ་རླངས་ལུམས་ཟེར་ཏེ་རླངསམ་གིས་སྦེ་བདུག་ནི་མེ་ཆ་བཀབ་སྦེ་ལགས། མེ་ཆ་བཀབ་སྦེ་བདུག་ནི། ཏེ་དེ་གིས་མ་ཕན་པ་ཅིན་ཡུདཔ་ཅིག་ཧ་ལམ་ཆུ་འབག་མི་དེ་གིས་ཏེ་ཡུདཔ་ཅིག་ཧ་ལམ་དྲག་སྟེ་ཡོད་ཟེར་ཞུ་ནི་ལགས། དེ་ལས་མཐའ་མཇུག་ལུ་དེ་གིས་མ་ཕན་པ་ཅིན་ཁོང་ར་གི་ཏེ་ནདཔ་གི་ཏེ་ཚབས་ཆེན་དང་བསྟུན་ཏེ་གིས་སྦེ་ཏེ་འདི་ཚུ་ཁ་ལུ་བསིལ་ཁབ་དང་སྙུག་ཁབ་འདི་ཚུ་ཏེ་འོས་འབབ་དང་བསྟུན་ཏེ་གིས་སྦེ་རྐྱབ་དོ་ཟེར་ཞུ་ནི་ལགས། དེ་ལས་ཏེ་དེ་གིས་མ་དྲག་པ་ཅིན་ཏེ་ང་བཅས་ཀྱིས་ཏེ་ཡར་ལས་སྦེ་ཏེ་རོགས་ཕར་ཕྱི་གི་སྨན་ཁང་ནང་ལུ་བཏང་སྟེ་གིས་སྦེ་ཏེ་ཕར་ལས་གཤག་བཅོས་འབད། ཕར་ལས་མ་དྲག་མི་འདི་ཚུ་ཡར་བཏང་། ཡར་ལས་མ་དྲག་མི་ཚུ་ཕར་བཏང་། ཟུང་འབྲེལ་གྱི་ཐོག་ལས་སྦེ་ར་ཕར་དང་ཚུར་ཨ་ནི་འབད་དེ་ར་ཏེ་ནདཔ་འདི་ཚུ་ཏེ་ལེགས་ཤོམ་སྦེ་ར་སྨན་བཅོས་འབད་དེ་ཡོད། ལེགས་ཤོམ་སྦེ་ར་དྲག་སྟེ་ཡོད་ཟེར་ཞུ་ནི་ལགས། ལགས་སོ་ལགས། གྲང་བ་གྲང་ཞིནམ་གི་ནད་འདི་ད་འབུ་ཡི་ནད་གཞི་ཅིག་སྨོ་ལགས། འབུ་ནད་ཅིག་ཨིན་ན་ག་དེ་སྦེ་ཨིན་ན། ཏེ་ལ་ལུ་གིས་ཏེ་སླབ་དོ་བཟུམ་འབད་བ་ཅིན་ད་གྲང་བ་གྲང་ཞིནམ་ཡོད་མི་ནདཔ་དང་ཆ་གཅིག་ཁར་སྦེ་སྨོ་ལགས་ཆབ་གསང་འགྱོ་སྦེ་ད་ཆབ་གསང་གཅིག་ཁར་སྦེ་ལག་ལེན་འཐབ་རུང་ར་ཨ་ནི་ལས་བརྟེན་ཏེ་གིས་འབུ་ནད་ཀྱི་ཉེན་ཁ་ཡང་ཡོད་ཟེར་ཨ་ནི་སྦེ་གོ་ཡི། ལགས་སོ། ཏེ་མ་པ་འདི་ང་བཅས་ད་ནང་པའི་གསོ་བ་རིག་པའི་ཁ་ཐུག་ལས་འདི་ནད་གཞི་འདི་ཏེ་འབུ་ཡི་གི་ནད་གཞི་ཅིག་མེན་ལགས། ཏེ་ཨིན་རུང་འདི་ང་བཅས་ར་ད་ཏེ་དུས་ཀྱི་འགྱུར་བ་དང་འཁྲིལ་འབདཝ་ད་ལུ་འདི་འབུ་ཡི་གི་ནད་གཞི་གྲལ་ཁར་ཚུད་ནི་མས་ཟེར་མནོཝ་མས་ལགས། ཏེ་ག་ཅི་སྦེ་ཟེར་བ་ཅིན་གྲང་བ་གྲང་ཞིནམ་གི་ནད་གཞི་འདི་ར་ཏེ་དེ་ནང་ལུ་དབྱེ་བ་འདི་ཚུ་མ་པ་ག་ར་ད་ཅི་ཞུ་ཡི། ཏེ་ད་སྤྱིར་བཏང་གི་སྦེ་ཞུ་བཞག་པ་ཅིན་ཏེ་དེ་ནང་ལས་ཁྲག་ཐོན་མི་གི་ནད་གཞི་ཅིག་མས་པ་ལགས། ཏེ་ཨ་ནི་ཅིག་ད་གསལ་དགོཔ་ཅིག་ག་ཅི་འདུག་ཟེར་བ་ཅིན་ཏེ་ཨ་ནི་ཏེ་ཕྱི་ཁ་ལུ་ཏེ་དང་པ་སྤོ་རོ་ཐོན། སྤོ་རོ་འདི་སྦོམ་འགྱོ། དེ་ལས་ཁྲག་ཐོན་སྦེ་ཏེ་དང་པ་འབད་བ་ཅིན་ཨ་ནི་ཁྲག་མ་ཚུགསཔ་ཕྱི་ཐོན་སྦེ་མི་འདི་ཚུ་གི་སྲོག་ལུ་གནོད་མི་འདི་དེ་ལས་བརྟེན་ཏེ་གིས་ཨིན་མས་ལགས། ཏེ་ཨ་ནི་འབདཝ་ད་ལུ་ད་རེས་ནངས་པ་དེང་སང་གི་ཐད་ལུ་ལྷོདཔ་ད་ལུ་འདི་འབུ་ཡི་གི་ནད་གཞི་སྦེ་བཏུབ་ནི་བཟུམ་ཚོརཝ་མས་ལགས་ང་ར་གིས། ཏེ་ག་ཅི་སྦེ་ཟེར་བ་ཅིན་ཏེ་ཆབ་གསང་ནང་ལུ་ཏེ་ད་གྲང་བ་གྲང་ཞིནམ་འདི་ཡུདཔ་ཅིག་ཧ་ལམ་ད་ཁྲག་དང་མཁྲིས་པ་ལས་བརྟེན་པའི་གི་གྲང་བ་གྲང་ཞིནམ་ཨིན་པ་ཅིན་ཏེ་དེ་ནང་ལུ་ཏེ་གཞང་གི་མདོག་གིས་དམརཔོ་འགྱོ། དེ་ལས་ཏེ་ཁྲག་ཡང་མ་ཚུགསཔ་སྦེ་ཐོན་ནི་མས་པ་ལགས། ཨ་ནི་འབདཝ་ད་ལུ་ཁྲག་གི་ནང་ལས་སྦེ་ཏེ་འབུ་ནད་ཀྱི་གོ་སྐབས་འདི་འདུག། ཨ་ནི་འབདཝ་ད་ལུ་ཏེ་འདི་འབུ་ཡི་གི་ནད་གཞི་གི་གྲལ་ཁར་ཚུད་ནི་མས་ཟེར་ཞུ་ནི་ལགས། ད་ཅི་འདི་ང་བཅས་ཀྱིས་གནམ་བྱཱར་གནམ་དགུན་ལུ་གྲང་བ་གྲང་ཞིནམ་གི་ནད་གཞི་ཡོད་མི་འདི་ཚུ་གིས་ད་སེམས་ཁར་བཞག་དགོཔ་ག་ཅི་ར་ཡོདཔ་ཨིན་ན་ཏེ་ཨ་ནི་ཅིག་གསུང་གནང་བ་ཅིན་ལགས། ཟས་ཀྱི་ཐད་ཁར་ལས་འབད་རུང་འདྲ། དེ་བཟུམ་སྦེ་ང་བཅས་ཀྱི་གྱོན་ཆས་ཀྱི་ཐད་ཁར་ལས་འབད་རུང་འདྲ། ལགས་སོ། བཀའ་དྲིན་ཆེ་ཟེར་ཞུ་ནི་ལགས། དང་པ་ར་ད་ང་བཅས་ར་ད་རེས་ནངས་པ་དེང་སང་ད་དུས་རབས་ཕལ་ཆེར་ཅིག་གི་ནང་ལུ་ཕལ་ཆེར་ད་མང་ཤོས་ཅིག་ན་གཞོན་འདི་ཚུ་ལུ་སླབ་དགོ་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ན་གཞོན་འདི་ཚུ་གིས་ཏེ་རང་གི་ད་འཕྲོད་བསྟེན་འདི་ལུ་མ་བལྟ་བར་ ཏེ་གོ་ལ་འདྲཝ་རེ་འབད་རུང་ཏེ་གནམ་བྱཱར་གྱི་མེད་པར་ཏེ་སྲབ་ཤོར་ཤོར་འདི་ཚུ་གྱོན། ཁྱིམ་བྱ་ཡང་མེན་ན་དོམ་ར་འབད་རུང་སྲབ་ཤོར་ཤོར་འདི་ཚུ་གྱོན་འབདཝ་ད་ལུ་ཏེ་ང་བཅས་ར་གནས་སྐབས་ཀྱི་ཏེ་རོགས་ཀྱི་གདོང་ཁ་ལུ་ད་ངོམ་སྟོན་དོ་བཟུམ་སྨོ་ལགས། ཨ་ཙི་ད་རོགས་ཀྱིས་འཇའ་ཤིག་མཐོང་དོ་བཟུམ་སྦེ་དེ་སྦེ་ཚོརཝ་ལགས། ཨ་ནི་ལུ་མ་བལྟ་བར་རང་གི་ཕུགས་ཀྱི་འཕྲོད་བསྟེན་འདི་ལུ་བལྟ་སྟེ་གིས་སྦེ་དུས་ནམ་ར་འབད་རུང་ལགས། གནམ་དགུན་བཟུམ་ཅིག་འབད་བ་ཅིན་དུས་དང་བསྟུན་ཏེ་གིས་སྦེ་ཚ་ཏོག་ཏོ་འདི་ཚུ་གྱོན་གནང་ཟེར་ཞུ་ནི་ལགས། ཏེ་ནད་གཞི་འདི་ང་ར་གིས་མཐོང་སྣང་བཟུམ་ཅིག་འབད་བ་ཅིན་ལགས། མང་ཤོས་ཅིག་དགོན་པ་ལུ་བཞུགས་མི་གི་བླམ་ཆོསཔ་འདི་ཚུ་གིས་ཐོབ་མས་ཟེར་ཞུ་ནི་ལགས། ཏེ་ད་ཁོང་ཁ་ཐོར་ས་ལུ་ཏེ་ས་བསིལ་ས་ལུ་འབདཝ་ད་ལུ་གྲང་བ་གྲང་གཞི་འདི་ར་ཏེ་ས་ཆུ་གི་རང་བཞིན་མས་སྨོ་ལགས། ཏེ་ད་ལྟོ་ཧ་ལམ་ཏེ་ནདཔ་འདི་ཚུ་མང་ཤོས་ཅིག་ཁོང་ཡོད་ལགས། ཨ་ནི་འབདཝ་ད་ལུ་དུས་ནམ་ར་འབད་རུང་ཏེ་གོ་ལ་འདི་ཚ་ཏོག་ཏོ་གྱོན་ཏེ་གིས་སྦེ་བཞུགས་གནང་ཟེར་ཞུ་ནི་ལགས། ཏེ་ག་ར་ལུ་ཞུ་ཡི། དེ་ལས་འདི་དང་གཅིག་ཁར་སྤྱོད་ལམ་གྱི་ཐད་ཁར་ལྷོདཔ་ད་ལུ་ཡང་ལུས་སྦྱོང་ལུས་རྩལ་ཏེ་ཉིནམ་གཅིག་ནང་ཉུང་མཐའ་ར་ཏེ་སྐར་མ་20་དང་30་གི་བར་ན་ལུ་བྱོན་གནང་། དེ་ལས་འདི་བཟུམ་སྦེ་ཏེ་ཆབ་གསང་འགྱོ་སྟེ་ར་འབད་འབད་ཟེར་རུང་ང་བཅས་ར་དུས་ཚོད་གཏན་འཁེལ་ཅིག་ད་རིས་འགྱོ་མི་གི་དུས་ཚོད་འདི་ནངས་པ་ཡང་ཅིག་གུ་ལུ་ཆབ་གསང་འབད་ཡི་གི་སྐབས་ལུ་ཡུན་རིངམོ་སྦེ་སྡོད་ནི་མི་འོང་། དེ་ལས་ཅིག་ཁྱིམ་ནང་ལུ་ཆུ་དྲོམ་དྲོམ་གྱིས་སྦེ་ཏེ་ཁྲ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 ེ་ཨ་ནི་ཆུ་བཤལ་རེ་རྐྱབ་ཚུགས་རུང་དེ་གིས་ཕན་ཐོགས་ལགས། ད་ཟས་ཀྱི་ཐད་ཁར་ལྷོདཔ་ད་ལུ་འབྲུག་གི་ལམ་མེན་ད་དེ་བཟུམ་སྦེ་ཀེ་བ་དང་ཀ་ཀུ་རུ་རྡོ་ལོམ་འདི་ཚུ་ཏེ་བཟའ་ནི་ལས་འཛེམ་གནང་ཟེར་ཞུ་ནི་ལགས། ཏེ་བཞེས་སྒོ་འདི་ཏེ་ནམ་ར་འབད་རུང་ཕོཝ་ནང་ཞུ་ཚུགས་མི་གི་བཞེས་སྒོ་ཤིང་འབྲས་འབད་བ་ཅིན་ཨེ་པཱལ་བཟུམ། དེ་ལས་ཆུ་མང་སུ་འཐུང་ནི་འདི་ཚུ་ཨ་ཙི་མང་སུ་བསྟེན་གནང་ཟེར་ཞུ་ནི་ལགས། དེ་ལས་ཤ་འབད་བ་ཅིན་ཤ་ཚིལ་ལུ་ཡོད་པའི་གི་རིགས་དང་ཧུམ་དྲག་སུ་བཟའ་ནི་འདི་ཚུ་ཆང་གི་རིགས་འདི་ཚུ་ཏེ་མ་པ་ལས་ར་མི་བཏུབ་ཟེར་ཞུ་ནི་ལགས། གཞང་འབྲུམ་འདི་ནད་འདི་ཐོབ་སྟེ་སྦེ་ཡོད་པའི་གི་གནས་སྐབས་ནང་ལུ་ཏེ་དེ་ནང་ལུ་བུད་མེད་འདི་ཚུ་གཅིག་ཁར་འདོད་སྤྱོད་འབད་ནི་ཆང་འཐུང་ནི་འདི་ཚུ་ཏེ་མ་པ་ལས་ར་མི་བཏུབ། ཏེ་ཨ་ནི་འབདཝ་ད་ལུ་ནད་གཞི་འདི་མ་ཐོབ་པའི་གི་སྔོན་ལས་ར་ཏེ་ཟས་དང་སྤྱོད་ལམ་འདི་ཏེ་ག་དེ་གཟབ་གཟབ་འབད་ད་པ་ཅིན་ཏེ་གཞང་འབྲུམ་གྱི་ནད་གཞི་འདི་དེ་ལས་སྔོན་འགོག་འབད་ཚུགས་ཟེར། རྐང་པ་ལས་བརྟེན་པའི་གི་གྲང་བ་བཟུམ་ཅིག་འབད་བ་ཅིན་ད་ཆབ་གསང་གི་མདོག་འདི་ཚུ་ཡང་གནགཔོ་སྦེ་ཐོན་ནི། མིག་ཏོ་དང་གདོང་བཟུམ་འབད་རུང་ཨ་ཙི་པགས་ཀོ་དང་སེན་མོ་མིག་སྤྲིན་འདི་ཚུ་ཏེ་ཨ་ཙི་གདོང་འདི་ཚུ་ཨ་ཙི་མདོག་འདི་ཨ་ཙི་སྐྱ་བ་བཟུམ་སྦེ་ཐོན་ནི། རླུང་ལས་གྱུར་པ་བཟུམ་ཅིག་འབད་བ་ཅིན་གནགཔོ་བཟུམ་སྦེ་འགྱུར་ནི། བཤང་ལམ་ཡང་མེན་ན་གཅིན་ལམ་དང་འདི་ཚུ་གི་ཆུ་བཏང་མི་ཁ་ལུ་ཚ་ནི། དབུགས་འདི་ཨ་ཙི་ཁ་ཡར་ལྟ་ཨ་ནི་འདེགས་ཏེ་འབད་དོ་བཟུམ། དེ་ལས་ལུས་ཀྱི་ཏེ་དྲོད་དང་དེ་ལས་ཁྱི་གོ་མེདཔ་འགྱོ་ནི། ད་སེམས་ལུ་ཨ་ཙི་མ་དགའ་སི་སི་ཏེ་དེ་བཟུམ་གྱི་རྟགས་འདི་ཚུ་དེ་ལས་ཆབ་གསང་བཤལ་ནི་ཨ་ནི་འདི་ཚུ་ཐོན་འོང་ཟེར་ཞུ་ནི་ལགས། ཏེ་རློན་པ་ནང་ལུ་འབད་བ་ཅིན་ཁྲག་དང་མཁྲིས་པ་གཞང་ལུ་ཏེ་འབྲུམ་ཐོར་འདི་ཐོན་པའི་སྐབས་ལུ་ཏེ་འབྲུམ་ཐོར་འདི་མདོག་དམརཔོ་ཏེ་ང་བཅས་ར་བྱུ་རུ་བཟུམ་སྦེ་ཐོན་ནི་དང་ཁྲག་དང་མཁྲིས་པ་ལས་གྱུར་པ་ཨིན་པ་ཅིན་ལགས། ང་བཅས་ཀྱི་ཏེ་ཆབ་གསང་འདི་གནམ་མེད་ས་མེད་ཨ་ནི་འཇམ་ཏོག་ཏོ་སྦེ་མང་སུ་ཐོན་ནི་དང་དེ་ལས་བཤལ་ནི། དེ་ལས་ཏེ་ཆབ་གསང་གི་ད་དེ་ལས་དེ་ནང་གི་མདོག་འདི་དམརཔོ་ཡང་མེན་ན་སེརཔོ་འདི་བཟུམ་ཐོན་ནི། དེ་ལས་ཁྲག་མང་སུ་འཛག་ནི། ཏེ་དེ་བཟུམ་མའི་གི་ཏེ་རྟགས་འདི་ཚུ་འབྱུངམ་ཨིན་ཟེར་ཞུ་ནི་ལགས། དེ་ལས་ལཱ་འབད་ནི་འདི་ཚུ་ལུ་ཡང་སྤྲོ་བ་མེདཔ་འགྱོ། ཨ་ནི་ཁྲག་དང་མཁྲིས་པ་ལས་གྱུར་པ་བཟུམ་ཅིག་ཨིན་པ་ཅིན་དེ་ལས་ལུས་ཀྱི་མདངས་འདི་ཚུ་ཡང་མེདཔ་བཟུམ་སྦེ་འགྱོ། དེ་ལས་གནམ་མེད་ས་མེད་ཏེ་ཟུག་ཡང་ཨ་ཙི་ཙི་ཨ་ནི་ཁྲག་དང་མཁྲིས་པ་ལས་བརྟེན་པའི་གི་གཞང་འབྲུམ་འདི་གུ་ལྷོད་པ་ཅིན་ཟུག་མང་སུ་ཅིག་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ར་ཏེ་གཉན་སེལ་མི་གི་མི་དང་ནདཔ་ག་ར་གིས་ཞུ་མི་གི་རྟགས་འདི་ཚུ་དེ་བཟུམ་སྦེ་ཡོད་པས་འབད་བ་ཅིན་ད་ཐུགས་ཚ་གྱང་བཞེས་མི་དགོ། ཏེ་ནམ་ར་འབད་རུང་ཏེ་ང་བཅས་ར་ཡར་རྒྱལ་ཡོངས་ནང་པའི་སྨན་ཁང་ནང་ལུ་བྱོན་ཏེ་གིས་སྦེ་ཏེ་སྨན་བཅོས་འདི་ཚུ་ཏེ་ནམ་ར་ཏེ་བཞེས་རུང་ཏེ་ཕུལ་ཆོག་ཆོག་ཡོད། ཨ་ནི། ལགས་སོ། ད་རིས་བདུན་ཕྲག་གི་རྒྱང་བསྒྲགས་དྲུང་འཚོ་གི་ལས་རིམ་ནང་ལུ་དོན་ཚན་འདི་འབད་བ་ཅིན་གྲང་བ་གྲང་གཞི་གུ་གཞི་བཞག་སྟེ་གིས་སྦེ་ཏེ་ལས་རིམ་འདི་ཏེ་འགོ་འདྲེན་འཐབ་སྟེ་ཕུལ་ཡི་ཟེར་ཞུ་ནི། ཏེ་གཙོ་བོ་ར་ཏེ་ད་རིས་གྲང་བ་གྲང་གཞི་ཟེརཝ་ད་ལུ་འདི་ཐོབ་དགོ་པའི་རྒྱུ་དང་ཐོབ་ཚར་ཞིནམ་ལས་ཏེ་སྨན་བཅོས་འདི་ཚུ་ག་དེ་སྦེ་འབད་དགོཔ་ཨིན་ན་ཏེ་ཟས་འདི་ཚུ་ག་ཅི་ར་སྤང་དགོཔ་ཨིན་ན་ཏེ་དེའི་སྐོར་ལས་ཐིམ་ཕུག་ཀ་བ་ལྗང་ས་ནང་པའི་སྨན་ཁང་ལྟེ་བ་ནང་ལས་དྲུང་འཚོ་ཉི་མ་རྡོ་རྗེ་གིས་ལས་རིམ་ནང་ལུ་གྲལ་ཁར་གཏོགས་བཞིན་དུ་ས་གནས་ཁག་གི་གཉན་སེལ་མི་ཡོངས་ལུ་གྲང་བ་གྲང་གཞི་གི་སྐོར་ལས་དེ་ནང་སྦེ་གོ་བརྡ་གི་ལས་རིམ་སྤེལ་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་དང་ལས་རིམ་གོ་རིམ་སྒྲིག་སྟེ་ཕུལ་མི་སངས་རྒྱས་དབངམོ་གིས་གཉན་སེལ་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་གེ། ཤུལ་མམ་གྱི་བདུན་ཕྲག་ནང་ལུ་དུས་ཚོད་ད་རེས་བཟུམ་ཅིག་ཁར་ཏེ་ལོག་ང་བཅས་ཀྱི་རྒྱང་བསྒྲགས་དྲུང་འཚོ་གི་ལས་རིམ་འདི་རྒྱང་བསྒྲགས་ཞུཝ་དང་གཅིག་ཁར་གཟུགས་བཟང་སྦེ་མཇལ་འོང་། བཀའ་དྲིན་ཆེ།